དབང་ཞུཝ་ད་ལུ་ཏེ་ད་ག་ཅི་ག་ཅི་མནོ་བསམ་བཏང་དགོ་ཟེར་བ་ཅིན་ཏེ་གཙོ་བོ་ར་ང་བཅས་ར་ད་གཞི་ཡི་དབང་ལམ་གྱི་དབང་འབྲས་བུའི་དབང་ཟེར་ཏེ་དེ་སྦེ་གནམ་མེད་ས་མེད་རྒྱ་ཆེ་དྲགས་གསུངས་ནུག། ཏེ་ད་གཞི་ཡི་དབང་ཟེར་མི་འདི་ང་བཅས་ར་ཆ་ཁྱབ་ཀྱི་ཏེ་སེམས་ནང་ན་ལུ་ཡོད་པའི་གི་ཏེ་ཁམས་བདེ་བར་གཤེགས་པའི་སྙིང་པོ་སངས་རྒྱས་ཟེར་མི་འདི། དཔེར་ན་ང་བཅས་ར་ཏེ་ཐུན་འདི་ཚུ་ནང་ཐོནམ་མེན་ན། རང་སེམས་སངས་རྒྱས་མ་རྟོགས་མཐོལ་ལོ་བཤགས་ལོ། སེམས་ཅན་ཐམས་ཅད་ཡེ་ནས་སངས་རྒྱས་ཡིན་པ་ལ་ཡིན་པར་ཤེས་པ་བདག་ཉིད་དོ་ཟེར་ཨ་ནི་བཟུམ་ཚིག་ཐོན་ནི་འདུག་མེན་ན། ཨ་ནི་འདི་ཚུ་གི་ཏེ་དོན་དག་གཙོ་བོ་འདི་ཏེ་ང་བཅས་ར་དཔེ་ཆ་བཞག་པ་ཅིན་ཏེ་ཏིལ་འདི་ཏིལ་གྱི་ནང་ན་ལུ་ཏེ་མར་ཁུ་རང་བཞིན་གྱིས་ཡོད་དོ་བཟུམ་སྦེ་ཏེ་ང་བཅས་ར་གི་སེམས་ནང་ན་ལུ་ཏེ་བདེ་བར་གཤེགས་པའི་སྙིང་པོ་ཟེར་རུང་ཏེ་སངས་རྒྱས་འདི་ང་བཅས་ར་གི་སེམས་ནང་ན་ཡོད་ཡོད་ཟེར་ཨིན་པས། ད་ཨ་ནི་ཡོད་ནི་འདི་གིས་ཏེ་དེ་ལས་གཞི་ཡི་དབང་འདི་ལུ་དེ་ལས་ལམ་གྱི་དབང་འདི་དེ་ལས་བླམ་གིས་ནཱ་ལས་མར་དབང་རྫས་དང་དེ་ལས་ཆོ་ག་དང་འདི་ཚུ་ལུ་བརྟེན་ཞིནམ་ལས་ཏེ་ལམ་གྱི་དབང་འདི་ཡར་ལས་མར་དབང་ཐོབ། ཏེ་དབང་ཐོབ་ཞིནམ་ལས་ཏེ་རང་གིས་ཉམས་སུ་ལེན་ཞིནམ་ལས་ཏེ་མཐར་ཐུག་འབྲས་བུའི་དབང་ཟེརཝ་ད་ལུ་ཏེ་སངས་རྒྱས་གོ་འཕང་ཐོབ་ད་ལུ་འབྲས་བུ་གི་དབང་ཟེར་ཨ་ནི་སྦེ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ཨ་རྟག་ར་ལ་ལུ་ཅིག་གིས་གནམ་མེད་ས་མེད་མ་ཤེས་མི་འདི་ཚུ་ཨ་རྟག་ར་བུམ་པ་དང་ཐོད་པ་འདི་ཨ་རྟག་ར་ཅོག་འཐདཔ་སྦེ་འོང་མས་ཟེར་ཏེ་ལ་ལུ་དེ་སྦེ་མནོ་དོ་འོང་། ཏེ་འདི་ག་ང་བཅས་ད་དབང་འདི་ཞུཝ་ད་ལུ་ཏེ་དང་པ་ར་དང་ཞག་ཞུ་དོ་བཟུམ་སྦེ་ཏེ་བསམ་པ་སེམས་བསྐྱེད་འདི་གཙོ་ཆེ་བས་ལགས། བསམ་པ་སེམས་བསྐྱེད་འདི་སེམས་ཅན་ཐམས་ཅད་ཀྱི་དོན་དུ་ཨིན་ཟེར་དབང་གི་རིམ་པ་བཟུམ་འབད་བ་ཅིན་ཏེ་དང་པ་ར་སྐྱབས་འགྲོ། སྐྱབས་འགྲོ་གི་ཤུལ་ལས་དེ་ལས་སེམས་བསྐྱེད་ཨིན། ཏེ་སྐྱབས་འགྲོ་དང་སེམས་བསྐྱེད་འདི་ཚར་ཞིནམ་ལས་དེ་ལས་ལྷ་ག་ཅི་དང་ག་ཅི་གི་དབང་ཨིན་རུང་ཏེ་རང་ལྷ་འདི་སྒོམ་ཚུགས་པ་ཅིན་ཏེ་ལྷ་ཡི་དམ་གྱི་ལྷ་ཨ་ནི་ཨིན་ཟེར་ཏེ་སྒོམ་དགོཔ་ཨིན་པས། ཏེ་ག་དེམ་ཅིག་སྦེ་ལྷ་འདི་དང་འདི་ཨིན་ཟེར་ང་བཅས་ར་སྒོམ་མ་ཚུགས་ཏེ་འབད་དེ་འབད་རུང་ར་ཏེ་གུ་རུ་རིན་པོ་ཆེ་གུ་རུ་རིན་པོ་ཆེ་ལུ་གསོལ་བ་བཏབ་པ་ཅིན་ཏེ་རྒྱལ་བ་ཐམས་ཅད་ཡེ་ཤེས་ཀློང་དུ་གཅིག་ཟེརཝ་ད་ལུ་ཏེ་དཀྱིལ་འཁོར་ག་དེམ་ཅིག་རྒྱ་ཆེ་དྲགས་ཡོད་དེ་འབད་རུང་ར་ཏེ་དོན་དུ་གུ་རུ་རིན་པོ་ཆེ་ཁོ་ར་གཅིག་ར་ཨིན་པས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་གུ་རུ་རིན་པོ་ཆེ་ལུ་གསོལ་བ་བཏབ། ཏེ་ང་ར་གིས་ད་སེམས་ཉིད་ར་ད་ཅི་ཞུ་མི་གི་ཏེ་བདེ་གཤེགས་སྙིང་པོ་འདི་ཏེ་གུ་རུ་རིན་པོ་ཆེ་གི་ཐུགས་དང་ཅོག་ར་འཐད་ཟེར་ཏེ་ང་ར་གུ་རུ་རིན་པོ་ཆེ་ཨིན་ཟེར་ཨ་ནི་བཟུམ་སྦེ་མནོ་བསམ་བཏང་། དེ་ལས་ཨ་ནི་གི་ཤུལ་ལས་དེ་ལས་ང་བཅས་ར་ཨ་ནི་དབང་མང་ཤོས་ནང་ལུ་བྱིན་འབེབས་འདི་འོང་ནི་ཡོད་པ་ལགས། ང་གིས་བླམ་གིས་ནཱ་ལས་མར་ཀྲང་ཀྲི་ཀྲི་སྦེ་དཀྲོག། དེ་ལས་མར་ལས་དབུ་མཛད་འདི་ཚུ་གིས་རོལམོ་སིལ་སྙན་བརྡུང་། ཨ་ནི་འབད་བའི་སྐབས་ལུ་དེ་ལས་ནམ་མཁའ་ལས་མར་སྐུ་གསུང་ཐུགས་ཀྱི་བྱིན་རླབས་ཟེར། ཏེ་སྐུ་འདི་ཚུ་ཏེ་གུ་རུ་རིན་པོ་ཆེ་འབད་བ་ཅིན་གུ་རུ་རིན་པོ་ཆེ་སྦོམ་ཆུང་ཀུ་མ་འདྲཝ་མ་འདྲཝ་ལེ་ཤ་ནམ་མཁའ་ལས་མར་ཏེ་ཆརཔ་རྐྱབ་དོ་བཟུམ་སྦེ་ཨ་ནི་སྦེ་མར་བབས། དེ་ལས་གསུང་གི་བྱིན་རླབས་འདི་ཏེ་བཛྲ་གུ་རུ་ཡི་གུ་སྔགས་ཀྱི་ཕྲེང་བ་བཟུམ་སྦེ་ཏེ་ནམ་མཁའ་ལས་མར་བབས། ཏེ་ཐུགས་ཀྱི་བྱིན་རླབས་འདི་ཏེ་རྡོ་རྗེ་དང་དྲིལ་བུ་དང་ཕུར་པ་དང་ཨ་ནི་བཟུམ་སྦེ་ཏེ་བབས་ཞིནམ་ལས་ཏེ་དེ་ལས་ནམ་མཁའ་ལས་མར་ག་ཅི་ལོ་མཚོ་ནང་ལུ་ཏེ་ཆརཔ་རྐྱབ་དོ་བཟུམ་སྦེ་རང་གི་མགོ་ལུས་ངག་ཡིད་གསུམ་ང་བཅས་ར་གི་ལུས་ངག་ཡིད་གསུམ་ལུ་ཐིམ་ཡར་སོ་ཡི་ཟེར། སྐུ་གསུང་ཐུགས་ཀྱི་བྱིན་རླབས་དངོས་གྲུབ་འདི་ཚུ་ག་ར་ང་ར་ལུ་ཐོབ་ཅི་ཟེར་གནང་མི་ཨ་ནི་འདི་ད་དབང་གི་ནང་ལས་ཁག་ཆེ་ཤོས་ཅིག་ཨ་ནི་ཨིན་ཟེར་ཞུ་ནི། བྱིན་འབེབས་པའི་སྐབས་འདི་ལུ། དེ་ལས་ཨ་ནི་བཟུམ་སྦེ་ད་བྱིན་རླབས་འདི་ཏེ་ཕར་བརྟན་ཏོག་ཏོ་འོང་ནི་གི་དོན་ལས་དེ་ལས་ང་བཅས་ར་བུམ་པ་ཐོད་པ་དེ་ལས་མེ་ལོང་ཤེལ་རྡོ་འདི་ཚུ་གི་དབང་གནངམ་མས་པ། ཏེ་བུམ་པ་གི་དབང་གནང་འོངམ་ད་ལུ་ཏེ་བུམ་པ་གི་ནང་ན་ལུ་ཏེ་རང་ཡི་དམ་གྱི་ལྷ་ག་ཨིན་པས་ཧ་གོ་བ་ཅིན་ཨིན་པས། མ་གོ་བ་ཅིན་ཏེ་གུ་རུ་རིན་པོ་ཆེ་གུ་རུ་རིན་པོ་ཆེ་གིས་ཏེ་འོད་དུ་ཞུ་ཞིནམ་ལས་ཏེ་བུམ་པའི་ཆུ་དང་སླ་བསྲེ་ཞིནམ་ལས་ཏེ་བུམ་ཆུ་འདི་ཏེ་གུ་རུ་རིན་པོ་ཆེ་སྐུ་ལས་བདུད་རྩི་བབས་བབསཔ་ཨིན་ཟེར་མནོ་བསམ་བཏང་ནི། ཏེ་བུམ་པ་འདི་རང་གི་སྤྱི་བོར་མགུ་ཏོ་ཁ་ལུ་བཞགཔ་ད་ལུ་ཏེ་ང་བཅས་ར་ལུས་ཀྱི་སྡིག་པ་འདི་ག་ར་དག་ཡར་སོ་ཡི་ཟེར། ལུས་ཀྱི་སྡིག་པ་ཟེར་མི་འདི་ཏེ་སྲོག་གཅོད་པ་མ་བྱིན་པ་ལེན་པ་མི་ཚངས་པར་སྤྱོད་པ་ལོག་པར་གཡེམ་པ་ལ་སོགས་པ་འདི་ཚུ་ཏེ་ང་བཅས་ར་ལུས་ཀྱི་སྒོ་ལས་བསགས་པའི་གི་སྡིག་པ་འདི་ག་ར་དག་ཡར་སོ་ཡི་ཟེར་མནོ་བསམ་བཏང་ནི། དེ་བཟུམ་སྦེ་ཏེ་བདུད་རྩི་འདི་འཐུངམ་ད་ལུ་ཏེ་ར་ང་བཅས་ར་ངག་གི་སྒོ་ལས་ཚིག་ཤོབ་རྐྱབ་རྐྱབ་འདྲཝ་ཚིག་ཟོབ་སླབ་སླབ་འདྲཝ་ཨ་ནི་བཟུམ་སྦེ་ཏེ་ངག་གི་སྒོ་ལས་བསགས་བསགས་པའི་གི་སྡིག་པ་འདི་ཚུ་ག་ར་དག་ཡར་སོ་ཡི་ཟེར། ཏེ་དེ་བཟུམ་སྦེ་ད་མེ་ལོང་དང་ཏེ་ཤེལ་རྡོ་དང་གཏོར་མ་འདི་ཚུ་ཐོབ་ད་ལུ་ཏེ་དབང་ཞུཝ་ད་ལུ་ཏེ་ང་བཅས་ར་སེམས་ཀྱི་སྒོ་ལས་མནོ་བསམ་ཟོབ་བཏང་བཏངམ་བཟུམ་ཏེ་སྡིག་པ་གི་མནོ་བསམ་བཏང་མི་འདི་ཚུ་ག་ར་དག་ཡར་སོ་ཡི་ཟེར། ཕར་ཆུ་འཁྱུ་དོ་བཟུམ་སྦེ་སྡིག་པ་འདི་ཕར་དག་ཡར་སོ་ཡི་ཟེར་ཨ་ནི་བཟུམ་སྦེ་ཏེ་མནོ་བསམ་བཏང་དགོཔ་ཨིན་པས། ཏེ་སྡིག་པ་དག་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་ཁམས་བདེ་བར་གཤེགས་པའི་སྙིང་པོ་འདི་སངས་རྒྱས་ཨིནམ་འདི་ང་བཅས་ངོ་མ་ཤེས་མི་འདི་ག་ཅི་སྦེ་ངོ་མ་ཤེས་སྨོ་ཟེར་བ་ཅིན་ཏེ་ལུས་ཀྱི་སྡིག་པ་ངག་གི་སྡིག་པ་ཡིད་ཀྱི་སྡིག་པ་ཨ་ནི་གིས་སྦེ་བཀབ་བཀབ་བཞག་བཞགཔ་བཟུམ་དཔེ་ཆ་བཞག་པ་ཅིན་ཏེ་ཉིམ་འདི་ནམ་མཁའ་ལས་ཤར་ཏེ་ཡོད་དེ་འབད་རུང་ར་ཏེ་ས་སྨུག་གིས་སྤུབ་འགྱོཝ་ད་ཉིམ་གྱི་འོད་ཟེར་འདི་མཐོང་མི་ཚུགས་པས། དཔེ་ཨ་ནི་བཟུམ་སྦེ་ཏེ་ང་བཅས་ར་སེམས་ནང་ན་ལུ་སངས་རྒྱས་ཡོད་དེ་འབད་རུང་ར་ཏེ་ང་བཅས་ར་ལུས་ཀྱི་སྡིག་པ་ངག་གི་སྡིག་པ་ཡིད་ཀྱི་སྡིག་པ་སྒོ་གསུམ་ཆ་མཉམ་གྱིས་བསགས་པའི་གི་སྡིག་པ་དང་སྒྲིབ་པ་འདི་ཚུ་གིས་བརྟེན་དེ་ཡང་ད་ལྟོ་ང་བཅས་ར་མི་ཚེ་འདི་ཙམ་ཅིག་མེན་པར་སྐྱེ་བ་མང་རབས་ཅིག་གི་ནང་ན་ལུ་ཏེ་ང་བཅས་ར་སྡིག་པ་དང་སྒྲིབ་པ་ལུ་བརྟེན་ཏེ་འབད་ཞིནམ་ལས་ཏེ་འཁོར་བ་འཁྱམས་འཁྱམས་སར་ལུས་པས་ཟེར་ཨིན་པས། ཏེ་ཨ་ནི་གིས་ཏེ་སྡིག་པ་དང་སྒྲིབ་པ་འདི་ག་ར་ཏེ་དག་ཡར་སོ་ཡི་ཟེར་ཨ་ནི་སྦེ་ང་བཅས་ར་མནོ་བསམ་བཏང་ནི་འདི་ཏེ་ཁག་ཆེ་ཟེར་ཞུ་ནི། མ་པ་མ་མཁྱེན་མི་འདི་ཚུ་ལུ་ཨ་ཙི་རེ་ཞུ་བ་ཅིན་ཟེར་མནོ་ཡི། དེ་ལས་སྒོ་གསུམ་ཆ་མཉམ་གྱི་སྒྲིབ་པ་དག། དེ་ལས་སངས་རྒྱས་སྐུ་ཆོས་སྐུ་ལོངས་སྐུ་སྤྲུལ་སྐུ་གི་ཏེ་དབང་དང་བྱིན་རླབས་འདི་ཚུ་ག་ར་ཐོབ་སོ་ཡི་ཟེར། ཏེ་ཨ་ནི་བཟུམ་ཅིག་ཏེ་མནོ་བསམ་བཏང་པ་ཅིན་ད་ག་ར་མར་ཡུན་རིངམོ་སྦེ་མར་བཞུགསཔ་ད་ལུ་དེ་ལས་དབང་འགྲིམ་འོངམ་ད་ལུ་ཏེ་གཙོ་ཆེ་ཤོས་འདི་མནོ་བསམ་བཏང་ནི་འདི་ཨ་ནི་ཨིན་ཟེར་ཞུ་ནི། ཏེ་དེ་ལས་མར་བཞུགསཔ་ད་ལུ་ཡང་དབང་ཞུ་སྦེ་བཞུགསཔ་ད་ལུ་ཡང་ག་ར་གནམ་མེད་ས་མེད་ཏེ་ག་ཅི་ལོ་རིག་པ་བསྒྲིམས་ཏེ་ ཏེ་ཨ་ནི་སྦེ་ཞུ་ནུག། ཏེ་ནི་སྒང་ལུ་ཏེ་གཙོ་བོ་ར་དང་ཞག་ཡང་ཞུ་ཡི། ཏེ་གུ་རུ་རིན་པོ་ཆེ་དང་ཏེ་ང་ར་གི་རྩ་བའི་བླམ་སྐྱབས་རྗེ་མཁྱེན་བརྩེ་རིན་པོ་ཆེ་དབྱེར་མེད་ཀྱི་སྐུ་མདུན་ལས་དབང་ཞུ་དོ་ཟེར་མནོ་བསམ་བཏང་། དེ་ལས་ག་ཏེ་དྲག་དྲག་གི་ཏེ་བསྙེན་པ་བཛྲ་གུ་རུ་བགྱང་། ཏེ་ཨ་ནི་འབད་བ་ཅིན་ཏེ་དེ་ལས་དབང་གི་བྱིན་རླབས་འདི་ཏེ་ཐད་རི་བ་རི་ར་ཁྱེད་ལུ་ཐོབ་ཚུགས་ཟེར་ཞུ་ནི། ཏེ་ཨ་ནེམ་ཅིག་ཞུ་ནི་ཨིན་ལགས། ཏེ་དེ་ལྟར་ཆོས་འཆད་ཉན་བགྱིས་པའི་དགེ་བའི་རྩ་བ། མཁའ་ཁྱབ་སེམས་ཅན་གྱི་དོན་དུ་བསྔོ་བ། ལམ་འདི་ཡི་སྒོ་ནས་རང་གཞན་བསྟན་འགྲོའི་དོན་ཆེན་རྒྱ་ཆེར་དུ་འགྲུབ་པའི་ཐུགས་བསྐྱེད་བསྔོ་སྨོན་ལྷན་ཅིག་ཏུ་གསུང་བར་ཞུ།